It doesn't really matter to me. I couldn't care less if somebody comes up with a list and says, "Your Majesty, we have 10,000 college graduates." What does it mean? Or this year, 100,000 students have qualified class 12. "Your Majesty, we have this many vocational training institutes." Or this many Bhutanese have excelled in their studies. ད་ད་རིས་ལས་ཕར་དུས་ཅི་སང་ཕོད་ལས་ད་ང་བཅས་ཨ་ལུ་ཚུ་ཛ་ཡི་འབད་ས་མ་ཚར་ཨིན་པས། ཁོང་ར་ཆུང་ཆུང་གི་ཏེ་རི་ཛལཊ་ཚུ་ལྷོདཔ་ད་ལུ་ད་90% ཐོབ་མི་གྱངས་ཁ་ཨ་ནེམ་ཅིག་འདུག་ཟེར། ད་ང་ཨ་རྟག་ར་སླབ་ཨིན་ལགས། རྔམ་དགོཔ་མེད་ཟེར། ག་གིས་རྔམ་མ་ཟེར། ཏེ་ག་ཅི་སྦེ་རྔམ་མ་ལགས། མཐའ་མཇུག་ལུ་ང་བཅས་ཨ་ལུ་ཚུ་ཁོང་ར་ཚགས་ཁར་ཚུད་ག་མི་ཚུད་ག། ཁོང་ར་རྐངམ་ལོང་སྡོད་ཚུགས་ག་ལགས། འགན་ཁག་འབག་ཚུགས་ག་ལགས། ཁོང་ལཱ་འབད་བའི་སྐབས་ལུ་གནས་སྐབས་ཀྱི་ཐོག་ལས་སྦེ་ག་ཅི་ར་འབད་རུང་ཞིབ་ཞིབ་དང་འཇའ་ཆི་ཆི་སྦེ་འབད་ཤེས་ག་ཟེར། ཏེ་ང་རྒྱུས་མེད་ལགས། I will only be confident when I see results for myself. Numbers mean nothing to me. Yes, it's very important. Numbers, I can't deny that we have to depend on numbers. But what really matters to me at the end of the day is when a student leaves that classroom and when a student graduates from university, is that student capable? Is that student in a position to serve our country? ཚགས་ཁར་ཚུད་ག་མི་ཚུད་ག། ཏེ་ག་དེ་སྦེ་འབད་བ་ལགས། དཔེ་ཆ་ལྟ་སི་ཟེར། ལེགས་ཤོམ་མས་ཟེར། ཏེ་དེ་འབདཝ་ད་ཚགས་ཁར་མ་ཚུད་པ་ཅིན་ག་དེ་སྦེ་འབད་ནི་ལགས། འགན་ཁག་འབག་མ་ཚུགས། མནོ་བསམ་བཏང་མ་ཤེས། ད་ཨ་ནི་འབདཝ་ད་ད་ཁྱེད་སློབ་དཔོན་ཚུ་ལུ་འགན་ཁག་སྦོམ་ཕོག་སྟེ་འདུག་ཟེར། ཁྱེད་སློབ་དཔོན་སྦེ་སྡོད་པའི་སྐབས་ལུ་ཨ་ལུ་གྱངས་ཁ་མ་ཆོདཔ་ཅིག་ཁྱེད་ཀྱི་འོག་ལས་ཏེ་དཔེ་ཆ་ཧང་འོང་ལགས། ཁྱེད་ཀྱིས་སྦེ་སློབ་སྦྱོང་འདི་མ་བཏུབ་བཏུབ་སྦེ་བྱིན་དགོ་ཟེར། ཏེ་ཨ་ནི་སྒང་ལུ་ང་ར་གིས་ལེགས་ཤོམ་སྦེ་བལྟ་སྟེ་སྦེ་སྡོད་འོང་ལགས། ཁྱེད་ལས་ཡོན་ཏན་ཐོབ་ཞིནམ་ད་ལོག་ཤུལ་མ་ཁོང་ར་ཚགས་ཁར་ག་དེ་སྦེ་ཚུད་ག། པཱསི་བཀལ་ཏེ་ཕེལ་ཐོན་ཏེ་ལེགས་ཤོམ་སྦེ་འབད་མ་ཚུགས། ཨང་དང་པ་ཐོན་ཏེ་འདི་ང་སྣང་དག་མེད་ལགས། མཐའ་མཇུག་ལུ་རོགས་ཀླཱསི་8་ལྟ་ས་རུང་10་ལྟ་ས་རུང་12་ལྟ་ས་རུང་ཀོ་ལེཇ་ལྷོད་རུང་མཱསི་ཊརསི་རྐྱབ་རུང་ཚགས་ཁར་ཚུད་ག་མི་ཚུད་ག་ཨ་ནི་བལྟ་ནི་ཟེར། ཏེ་ད་ཨེཌ་ཝའིསི་བཟུམ་ཅིག་སྦེ་ང་སྒྲུང་འདྲ་ཅིག་བྱིན་པ་ཅིན། The first advice I would give teachers is to be good role models. Your students have to be able to look up to you. You mustn't just be a symbol of authority because you are a teacher. They mustn't respect you because they have to. They have to respect you because you inspire them. And now, this entirely depends on how you conduct yourself as a human being first and as a teacher second. So, ཨ་ནི་འབདཝ་ད་ང་ར་བལྟ་བ་ཅིན་འདི་སློབ་དཔོན་ཚུ་ག་ཨིན་ཏེ་ར་འབད་རུང་ཨ་ལུ་དང་གཅིག་ཁར་འབྲེལ་བ་འཐབ་ད། You have to be a good role model. I can tell you a little bit about being a king. I think it's no different from being a good teacher, sir. སློབ་དཔོན་འབདཝ་ད། ད་རྒྱལཔོ་དང་སློབ་དཔོན་གྱི་འགན་ཁག་འདི་འདྲ་སུ་ཀོ་སུ་ཅིག་འདུག་ལགས། ད་ཨ་ནཱ་ལུ་ང་ར་ཁ་ཐུག་ལས་ཡོན་ཏན་གསརཔ་ཅིག་སྦེ་ཁྱེད་ལུ་སྒྲུང་འདྲ་ཅིག་སྟོནམ་ཅིག་མ་ཅིན། As a teacher, please look at students as individuals. ཁྱེད་ཀྱིས་ཀླཱསི་རུམ་ནང་ལུ་འགྱོཝ་ད་ཨ་ལུ་40་ཐམ་པ་དེ་ཅིག་ཡོད་པ་ཅིན། Oh, my students. But you have to keep in mind that in your classroom, they're individuals. Individuals with different aspirations, different expectations, different talents, different weaknesses, different needs, and different backgrounds. So ཨ་ནི་འབདཝ་ད་ད་ང་གིས་ཁྱེད་ག་ར་ཏེ་ད་སློབ་དཔོན་ཚུ་ཟེར་ག་ལས། ཏེ་ཁྱེད་ནཱ་སློབ་དཔོན་རྣམ་པ་སྣ་ཚོགས་འོང་ལགས། ལ་ལུ་རྒས་ཤོས། ལ་ལུ་གཞོནམ། ལ་ལུ་བསམ་རྩེ་ལས། ལ་ལུ་བུམ་ཐང་ལས། ལ་ལུ་པདྨ་དགའ་ཚལ་ལས། ལ་ལུ་ནཱ་ཧཱ་དང་སྤ་རོ་ལས། ཁྱེད་ར་གི་ཁྱིམ་ནང་གི་གནས་སྟངས་ག་དེ་སྦེ་ཡོད་ག་ང་རྒྱུས་མེད་ཟེར། ཏེ་དེ་འབདཝ་ད་ང་བཅས་གཅིག་ཁར་སྡོད་སྡོདཔ་སྦེ་ལཱ་འབད་དགོ་པ་ཅིན་ཏེ་ག་ར་ང་ར་ཤེས་ནི་འདི་ཁག་ཆེ་བས་ལགས། ཏེ་ཨ་ནི་བཟུམ་སྦེ་ཁྱེད་ར་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་ད་ཨ་ལུ་རིམ་པ་བཞིན་དུ་སྦེ་རེ་རེ་བཞིན་དུ་གི་ཁོང་ར་གི་ཁྱད་ཆོས་ཁོང་ར་གི་རེ་བ་བསམ་འཆར་མནོ་བསམ་བཏང་སྟངས་འབད་ཚུགསཔ་འབད་མ་ཚུགསཔ་ཚུ་ག་ར་སློབ་དཔོན་ཚུ་གིས་ཧ་གོ་དགོ་ཟེར། ཏེ་ཅིག་ང་ར་མནོཝ་མས་ལགས། What's the purpose of going to school? Why do we need to send our children to school? Why is schooling important? Is it just to get jobs? If that is the case, then what do we need to teach our children to get a good job? Is it to realize their full potential? So what does it mean that someone has realized their full potential? ཏེ་ང་བཅས་ཨ་ལུ་ཚུ་ལུ་ཆོས་ཡོན་ཏན་བྱིནམ་ད་དམིགས་ཡུལ་ངོ་མ་འདི་ག་ཅི་ཨིན་ན། ཏེ་མ་པ་ལོ་10 11 12 ལོ་15 ཨ་ནེམ་ཅིག་གི་ནང་འཁོད་ནང་ལུ་ཆོས་ཡོན་ཏན་ག་དེམ་ཅིག་ང་བཅས་ཀྱིས་སྟོན་བྱིན་ཚུགས་ས། ག་ར་སྟོན་བྱིན་མི་ཚུགས་པས་ལགས། We simply cannot teach everything to a person of 25 years old. ལོ་ཆུང་ཀུ་སྒང་ལས་ཀི་ལཱསི་པི་པི་ནང་ལས་འགོ་བཙུགས་མི་ནཱ་ལོ་25 དེ་ཅིག་ནང་འཁོད་ནང་ལུ་ད་སོང་ཁྱོད་ར་ག་ར་ད་འབད་ཚུགས་ཟེར་བཅའ་ཚུགས་ཟེར། ཏེ་དེ་བཟུམ་མའི་གི་གྲུབ་འབྲས་ཐོན་ར་མི་ཐོན་ས། We can give them a degree. We can teach biology, history, physics, English, Dzongkha. But one thing that we have to teach is for our students to show an insatiable desire and inclination towards learning, sir. ད་ཨ་ནི་འབདཝ་ད་ learning to learn ཟེར་མི་འདི། ཆོས་ཡོན་ཏན་འདི་མཐར་ས་བསྐྱལ་ས་གི་རྒྱབ་ལས་ཚེ་འདི་ཅིག་ཁོང་ར་ཚོར་སྣང་གི་ཐོག་ལས་སྦེ་ཡོན་ཏན་ལུ་དང་དོད་བསྐྱེད་ཤེས་དགོ་པས། ཡོན་ཏན་འདི་རང་གིས་སྦེ་ར་འཚོལ་ཏེ་སྦེ་འགྱོ་ཚུགསཔ་བཟོ་དགོ་ས། ཏེ་ང་ར་འདི་ཨ་ནི་ཁག་ཆེ་ཟེར་མནོཝ་མས་ལགས། Because I know some people who have studied only up to class 8, and they are remarkable human beings. I know some people who have studied only up to class 10, and they have achieved more than what people have achieved in a lifetime. ང་ཧ་ལས་འོང་མས་ལགས། སློབ་རིམ་བརྒྱད་པ་ཚུན་ཚོད་ལས་ཀྱི་མ་ད་ཡ། ཏེ་དེ་འབདཝ་ད་ཚེ་འདི་ཅིག་དྲག་པའི་ནང་ལས་དྲག་མཁས་པའི་ནང་ལས་མཁས། ཏེ་གནམ་མེད་ས་མེད་ངལ་རངས་ཏོག་ཏོ་སྦེ་ལགས། སེམས་གོ་ཆོད་པས་ས། ཏེ་གནམ་མེད་ས་མེད་ལྕོགས་གྲུབ་འདུག་ལགས། ཏེ་སློབ་རིམ་བརྒྱད་པ་ལས་ཀྱི་མ་ད་ཡ་ཏེ་གྲུབ་འབྲས་ཨ་ནི་སྦེ་ག་དེ་སྦེ་ཐོན་མི་ན་སྨོ་ཟེར། ད་ཨ་ནི་འབདཝ་ད་རོགས་ལོ་བརྒྱད་དེ་ཅིག་ལས་ཀྱི་དཔེ་ཆ་མ་ལྟ་སྟེ་ར་འབད་རུང་, what that individual has achieved, and probably there's a teacher without a face nor a name somewhere out there who this person has to be grateful for, sir. སློབ་དཔོན་གཅིག་གི་བཀའ་དྲིན་ལས་སྦེ། One teacher that has made a big difference. That teacher has taught this individual how to learn throughout their life. ད་ཨ་ནི་འབདཝ་ད་ཨ་ལུ་ཚུ་ག་དེ་སྦེ་ཡོད་རུང་ཡོད། ཁྱེད་ཀྱི་འོག་ལས་ལོ་ཤུལ་ལས་ལོ་ལྔ་དཔེ་ཆ་ལྟ་རུང་ལོ་10 ལྟ་རུང་ལོ་15 ལོ་20། གྲུབ་འབྲས་སྦོམ་ཤོས་འདི་སློབ་དཔོན་གྱི་གྲུབ་འབྲས་སྦོམ་ཤོས་འདི teaching your children how to learn throughout their life. ཨ་ནི་འདི་ཨིན་པས་ས། One other thing. ཁྱེད་ཨོམ་མ་ནེ་ག། One other thing is, and I say this to all teachers, you simply cannot give what you don't have. ཏེ་ད་ལྟོ་ང་སླབ་པས་ཨ་ལུ་ཚུ་ལུ་ learning to learn ཟེར། Teach children how to learn throughout their lives. ཏེ་ད་ཨ་ལུ་ཚུ་ལུ་སྟོན་བྱིན་འབདཝ་ད་རང་བརྗེད་མ་སོང་ས། You cannot give what you don't have. དཔྱེ་འབད་བ་ཅིན་ཀེ་རེག་ཊར་ཨིན་པས། You see, character building of children is very important. Extracurricular activities, leadership skills, confidence, values ཁག་ཆེ་ཟེར། ཏེ་དེ་འབདཝ་ད་སློབ་དཔོན་ཚུ་ར་དེ་མེད་པ་ཅིན་ག་དེ་སྦེ་འབད་ནི་ལགས། ཨ་ལུ་ཚུ་ལུ་ཡོན་ཏན་བྱིན་ཟེར། དེ་འབདཝ་ད་སློབ་དཔོན་རང་ར་ཡོན་ཏན་མེད་པ་ཅིན་ག་ཅི་བྱིན་ནི་ལགས། ཟེར་ཨ་ནི་འབདཝ་ད་ཨ་ནི་ང་ཕྲང་སྟེ་སྦེ་སླབ་ཨིན་ཟེར། You cannot give what you don't have. So first and foremost, ད་ལྟོ་ང་བཅས་ར་སློབ་དཔོན་ཚུ་ག་ར་བྱོནམ་ཨིན་པས་ལགས། ད་ལས་ཕར་འགོ་བཟུང་ལོ་ལྔ་བཅུ་ཐམ་15 ཁལ་གཅིག་ཟེར། ང་ར་ན་ཧིང་གཞེས་ཅིག་ཁར་ཨ་ལུ་བུ་ཚུ་སྦེ་ང་ར་ཡབ་ཕྱག་ཞུ་དུས་ད་རིས་འབད་ག་ལས་རྒྱལ་པོའི་ལོ་མ་ཧེ་སྒྲིབ་ཅིག་འགྱོཝ་མས། ང་དུས་ཚོད་ག་ཏེ་ལས་ཕར་ཡར་སོ་ག་ར་མི་ཤེས་པས་ས། Time seems to just vanish. Time passes by quickly. ད་ཨ་ནི་འབདཝ་ད་ད་ལྟོ་ཁྱོད་ར་ལཱ་འགོ་བཙུགས་པའི་སྒང་ཨིན་པས་ལགས། དོ་རུང་ལོ་བཅུ་ཐམ་15 དེ་ཅིག་ཡོད་ས། ཨེམ་ཅིག་གི་ནང་འཁོད་ནང་ལུ་ཁྱེད་སློབ་དཔོན་ཚུ་གིས་ཏེ་ཡོན་ཏན་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་བརྩོན་ཤུགས་བསྐྱེད་ན་ལགས། ཚོར་སྣང་གི་ཐོག་ལས་སྦེ་ཧིང་ལས་ར་རང་མ་ཤེས་པ་ཅིན་དེ་ཁྱད་མེད་པས་ལགས། Teachers, I don't expect you to know everything. I do not expect you to be the very best teacher right now. But you have to be a teacher who's open to new ideas and very open towards learning. ཨ་ནི་འདི་ཁྱེད་ལུ་ཡོད་པ་ཅིན་ཏེ་ད་ལས་ཕར་འགོ་བཟུང་སྟེ་སྦེ་ད་རིས་མ་ཤེས་མི་འདི་ནངས་པ་སྦྱང་ཚུགས་པས་ལགས། ནངས་པ་མ་ཤེས་མི་འདི་གནངས་ཚེ་ཡོན་ཏན་གསརཔ་ཐོབ་ས། འཛོལ་སོང་རུང་ར་ཁྱད་མེད་ལགས། རང་འཛོལ་སོ་ཟེར་ཤེས་ཏེ་སྦེ་ལོག་ཅོག་ཁར་རྐྱབ་ནི་གི་གོ་སྐབས་འདུག་ལགས། ཨ་ནི་འབདཝ་ད་ཏེ་ང་ར་གི་རེ་བ་དང་སྨོན་ལམ་འདི་ད་ཁྱེད་སློབ་དཔོན་ཚུ་ག་ར་ཏེ་ད་ལས་ཕར་འགོ་བཟུང་སྟེ་ཚེ་ཐེངས་གཅིག་དཔེ་ཆ་འདི་ག་དེ་དྲག་དྲག་བལྟ་ན་ས། ད་མཇུག་མཇུག་ར་ན་ཧིང་སྐོར་ཅིག་དེ་ཅིག་ཁ་ལས་ང་ཌི་སི་པི་ལིན་གྱི་སྐོར་ལས་སྒྲུང་འདྲ་ཅིག་ཁ་སླབ་ནི་འགོ་བཙུགས་ཡི་ལགས། ཏེ་ད་རིས་གོ་སྐབས་བཟངམ་ཐོབ་པ་ཏེ་སློབ་དཔོན་མང་རབས་ཅིག་འདུག་ལགས། ནམ་ཅིག་གི་ཚེ་ཁྱེད་རྫོང་ཁག་ཁལ་གཅིག་རྒེད་འོག་205ནང་ལུ་རྒན་ཁག་འབག་ཕྱག་ཞུ་འོང་ས། ད་ཌི་སི་པི་ལིན་ལགས། ཏེ་ཡུདཔ་ཅིག་ཁ་ལས་ལ་ལུ་གིས་སླབ་མས། ཨིན་ལགས་ཟེར། ཌི་སི་པི་ལིན་འདི་ང་བཅས་སློབ་དཔོན་ཚུ་གིས་ཨ་ཙི་རེ་ཏེ་ཨ་ལུ་ཚུ་ཐལ་ཙ་རེ་བརྡུང་འབད་བ་ཅིན་ལེགས་ཤོམ་ཅིག་འོང་ནི་འདྲས། ད་ག་ར་ལང་ཤོར་ཐལ་སྦེ་སླབ་སླབ་ཉན་དགོ་མེད་ད་པས་ཟེར། ལ་ལུ་གིས་སླབ་མས། ཛ་ཡི་རྣམ་རྟོག་ལང་སི་སི་མས། ཏེ་དེ་སྦེ་འབད་ནི་འདི་ག་དེ་སྦེ་སྨོ་བཏུབ་པས་མི་བཏུབ་ཟེར། དེ་ཕམ་ལ་ལུ་གིས་ཏེ་སློབ་དཔོན་ལུ་མཐའ་མའི་ཐོན་འོང་ལགས། ཁྲིམས་ཁང་ནང་ཡང་བསྐྱལ་འོང་ཟེར། མཐའ་མ་བཀའ་ཁྲིམས་དགོངས་ཁྲིམས་ཐོན་འོང་ལགས། ཏེ་ང་བཅས་ག་ར་ཞལ་སྐྱེམས་ནི་ཅིག་མས་ལགས། ཕམ་ལ་ལུ་ཅིག་གིས་སློབ་དཔོན་ལུ་ལགཔ་ཐལ་མོ་སྦྱར་ཏེ་ངེའི་ཨ་ལུ་འདི་ཟ་འདྲེ་འདི་དྲང་བྱིན་གནང་ཟེར་སླབ་མི་ཐོནམ་མས་ལགས། ད་ཕྱི་ནང་ལུ་སླབ་སླབ་ཉན་དགོ་མེད་ད་པས། ད་ཁྱེད་སློབ་དཔོན་ཚུ་གིས་ཨ་ཙི་བཏུལ་བྱིན་མི་ཚུགས་པས་ཟེར། ད་ཨ་ནི་འབད་ག་ལས་ད་ང་བཅས་ར་ག་ར་ཌི་སི་པི་ལིན་ཟེར་ད་མནོ་བསམ་སྦོམ་སྦེ་བཏང་དགོ་པས་ཟེར། What does discipline mean? Is it corporal punishment? ཏེ་ང་འབད་བ་ཅིན་ཀོར་པོ་རལ་པ་ནིཤ་མེནཊ་འདི་ཨིན་ར་མེན་ཟེར་དེ་སྦེ་མནོཝ་མས་ལགས། You do not have to use physical force and to be intrusive to put a child on the right path. ང་ར་ཨ་ནི་སྦེ་བལྟ་བ་ཅིན་ཏེ་ང་ན་ཧིང་ལས་ར་གཞེས་ལས་ར་འགོ་བཟུང་ང་སློབ་དཔོན་ཚུ་ག་ར་ལུ་གོ་སྐབས་ཐོབ་ད་སླབ་དོ་ཟེར། What does discipline mean to me? Because I've given it much thought. Discipline འདི is balancing zero tolerance with high expectations. ཨ་ནི་འདི་ཁག་ཆེ་ཟེར། ད་སློབ་དཔོན་ཚུ་གིས་ལཱ་འབདཝ་ད་ལུ། Don't forget, children are expected to make mistakes. It is so important, it is so vital for their learning process. ཨ་ལུ་ཚུ་འདི་འཐུས་ཤོར་མས་ལགས། ཞལ་ཏ་བཅང་འོང་ཟེར། རེ་ཅིག་ཁར་པཱསི་བཀལ་འོང་། རེ་ཅིག་ཁར་ཕེལ་ཐོན་འོང་། རེ་ཅིག་ཁར་སླབ་སླབ་ཉན་དགོ་མེད་ད། འདི་ཨ་ལུ་གི་ལཱ་ཨིན་པས་ལགས། ཏེ་ཨ་ནི་འདི་ཁག་ཆེ་ཟེར། ག་ཅི་སྨོ་ཟེར་བ་ཅིན་ཀི་ལཱསི་རུམ་གྱི་ཡོན་ཏན་ཅིག་ཐོབ། ཨའུཊ་སའིཌ་ཀི་ལཱསི་རུམ་ལས་ཏེ་ཉམས་མྱོང་ཅིག་ཐོབ་པས་ལགས། ད་ཨ་ནི་འབདཝ་ད་ཨ་ལུ་ཚུ་འདི་རང་བཞིན་གྱིས་སྦེ་ཏེ་ག་དགའཝ་སྦེ་སྡོད་འོང་ཟེར། ང་བཅས་ར་ཆུང་སུ་ཅིག་སྦེ་སྡོདཔ་ད་བཀྲ་མ་ཤིསཔ་རེ་འབད་ཡི་ལགས། འཐུས་རེ་ཤོར་ཡི་ལགས། ཏེ་དེ་ཁྱད་མིན་འདུག་ལགས། But it's very important to inspire our young. It's very important to motivate our students. It's very important to correct our children when they make mistakes. ཏེ་ཨ་ནི་འབདན་ལཱ་འཛོལཝ་ད་ལུ་སློབ་དཔོན་དང་ཕ་མ་གི་འགན་ཁག་འདི་ལཱ་འཛོལ་ཏེ་ཟེར་སྟོན་བྱིན་མི་ཅིག་དགོ་པས་ལགས། ཏེ་ལཱ་འཛོལ་ས་མཐོང་མིག་ཏོ་གཞན་ཁར་བལྟ་སྡོད་པ་ཅིན་ཏེ་ཨ་ནི་གི་རྒྱབ་ལས་འབདན་ཨ་ལུ་ལང་ཤོར་ཐལ་ཡི་ཟེར་མི་འདི་ངོ་མ་འདི་ར་འདི་ཨིན་པས་ཟེར། ད་ཨ་ནི་འབདཝ་ད་zero tolerance, transgressions must never be tolerated. I expect teachers to confront their child, and when the child is making a mistake, don't be too harsh, but the child has to be corrected. Because if you don't correct them early on, it will become too late. ད་ཨ་ནི་འབདཝ་ད་zero tolerance འདི་ཏེ་ཁག་ཆེ་ར་ཆེ་ཟེར། But at the same time, high expectations. ཨ་ལུ་ཚུ་ག་དེ་སྦེ་ཡོད། As a teacher, ask yourselves, how much do you expect out of your children? Do you expect good performance, great performance, or brilliant performance? Or are you happy with good work, decent work? ཨ་ལུ་ཚུ་པཱས་བཀལ་བཏུབ་པས། ཨ་ལུ་ཚུ་ག་དེ་སྦེ་ཧ་ལམ་ཅིག་སྟབས་མ་བདེཝ་ག་ནི་ཡང་མ་ཐོན། ཏེ་ད་རིས་དུས་ཅི་ལོ་གཅིག་འདི་ང་བཅས་ར་ག་ར་དགའ་ཡི་སྨོ། ཨ་ལུ་ཚུ་ཆུང་ཆུང་འདི་རྟགས་གསལ་བཀལ་ས་ཡི། ད་བློ་འགྱོ་དོ་མས། ཨ་ནི་འབདཝ་ད་expectations ཕམ་འབད་རུང་འདྲ་སློབ་དཔོན་འབད་རུང་འདྲ། Because I expect, let me tell you today, I expect nothing but the very best. ཏེ་ཨ་ནི་གི་སྐོར་ལས་དོ་རུང་འཕྲོ་མཐུད་དེ་སྦེ་སྒྲུང་འདྲ་ཅིག་སླབ་པ་ཅིན་ང་བཅས་ནཱ་འབྲུག་ལུང་པ་ལུ་མི་རློབས་མིན་འདུག་ཟེར། མི་ག་ཏེ་འོངམ་ལོ། རྐོབ་ཚུགས་པའི་རྒྱལ་ཁབ་ཆུང་ཀུ་ཅིག་མས་ལགས། ཏེ་ག་ཅི་ར་འབད་རུང་ད་ཚ་ཚོགས་ཐོག་ཅིག་ལས་ར་འགོ་བཟུང་ང་བཅས་ར་མར་ལྗགས་ལས་སྟོན་དགོ་པས་ལགས། ཏེ་ང་རེ་ཅིག་སྐབས་སླབ་དོ་ལགས། ད་ནཱ་ཨ་ནི་བཟུམ་སྦེ་བཅོས་སྒྲོམ་དང་ཨ་ནི་ཚུ་ད་ཨ་ནི་བཟུམ་ཚུ་བཟོ་རིག་13ནང་ལས་ང་བཅས་ལོ་མང་ཧེང་སྒྲིབ་ཅིག་ཨ་ལུ་བུ་ཚུ་ལུ་སྦྱོང་བརྡར་བྱིན། ཏེ་ད་རེས་ནངས་པ་ར་འབད་རུང་ར་བཟོ་དགོ་པ་ཅིན་ཏེ་ང་བཅས་ར་ཨ་ལུ་ཚུ་ག་ར་མཁས་དྲགས་ཡོད་ནི་དེ་གིས་བཟོ་ཚུགས་པས་ས། དེ་འབདཝ་ད་ཨ་ནི་བཅོས་སྒྲོམ་འདི་འབག་ཞིནམ་ད་མར་བསྐྱལ་བ་ཅིན་དེ་གི་སམ་པཱལ་ཅིག་དགོ་པས། ཁ་ལས་ཐོན་ས་ཅིག་སམ་པཱལ་ཟེར་སླབ། སམ་པཱལ་ཅིག་ཡོད་པ་ཅིན་ཨ་ནི་བཟུམ་30བཟོ་40ཐམ་པ་བཟོ་ཟེར་བ་ཅིན་ཟླཝ་གཉིས་ནང་ལུ་བཟོ་བསྐྱལ་འོང་མས། Now that's the problem that we face. I'm drinking a cup of coffee. The mug is from Thailand. Milkmate is, that's every day. And coffee is Nestle. So, ཡོད་རུང་མེད་རུང་ཏེ་ཆུ་འདི་རྐྱངམ་ཅིག་མས་ས། ད་ཨ་ནི་འབདཝ་ད་འདི་གིས་ཚ་གྱང་ཡོད། འདི་ཐག་ཆོད་འབད་ཅི་ཚ་གྱང་ཡོད་ས། Because we are moving into the 21st century. The world is changing. ད་ཨ་ནི་འབདཝ་ད་ད་ང་བཅས་ར་ངལ་འཚོ་སྟེ་སྦེ་གཙང་ཏོག་ཏོ་སྦེ་མི་བཏུབ་པས་ལགས། གཅིག་ལས་ད་གནམ་མེད་ས་མེད་ང་བཅས་སྐལ་བ་བཟང་ཡི་ས། འབྲུག་ལུང་པ་འདི་དེ་སྔ་འབྲུག་རྒྱལ་གསུམ་པ་གི་སྐབས་ལུ་དེ་སྔ་གནམ་སོ་སོ་བཟུམ་སྦེ་ག་ཏེ་ལས་ཕར་ལྷོད་ཅི་ག་ཡང་མ་ཤེས་པར་མགུ་འཐོམས་ཏེ་སྦེ་སྡོད་ཡི་ལགས། ད་ཨ་ནི་འབདཝ་ད་དེ་སྔ་གི་གནས་སྟངས་ཀྱི་སྐོར་ལས་སླབ་པ་ཅིན་སླབ་སྦེ་མི་ཚར་ས། ད་དེ་སྔ་དང་ད་ལྟོ་གི་བར་ན་ལུ་གནམ་དང་ས་གི་ཁྱད་པར་འདུག་ལགས། So we should be very proud of what we have achieved. But let me remind you, we have bigger challenges. Challenges that require intellect, courage, tenacity, fortitude, and brilliance to navigate in the 21st century, to take our country forwards, to secure a bright future for our children. མི་མིན་འདུག་ལགས། Most we have 200,000 students in our schools. ད་རྒྱལ་ཁབ་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ང་བཅས་ར་ན་གཞོན་ཚུ་གི་ལག་པར་ཨིན་ཟེར་ང་ར་ཡབ་ཀྱིས་ཡང་ལས་ཡང་གསུངས་པས། ཏེ་ད་ཨ་ལུ་འབུམ་གཉིས་དེ་ཅིག་ར་མས་ལགས། ད་རྒྱལ་ཁབ་ནང་ལུ་ག་ཅི་ར་འབད་རུང་ཏེ་ང་བཅས་ར་ན་གཞོན་ཚུ་གིས་ཏེ་འགན་ཁག་འབག་དགོཔ་འོང་ས། Is Bhutan going to become the Switzerland of the East? Is Bhutan going to become a financial center? Is Bhutan going to build several special economic zones? But at the same time, in order to preserve national food security, we have to encourage our young to remain back in the farms so that they can be gentlemen farmers. སོ་ནམ་དང་ཞིང་ལམ་ཞིང་གི་ལཱ་འབད། ཏེ་ལྟ་མ་ང་བཅས་ར་ཏེ་ཆུམ་ལས་ར་འགོ་བཟུང་རྒྱ་ལས་ཉོ་དགོཔ་འོང་ཟེར། ཏེ་ཞི་གཡོགཔ་ག་གིས་འབད་ནི། སློབ་དཔོན་ག་གིས་འབད་ནི། ཏེ་ཁྲིམས་སྲུང་འགག་པ་གི་དམག་མི་ག་གིས་འབད་ནི། ད་ང་བཅས་རྒྱལ་ཁབ་ནང་ལུ་ས་མཚམས་ག་ནི་བ་སྦོམ་ཡོདཔ་ད་ལུ་ཏེ་ག་ར་ཚལ་མ་ཨིན་པས། རི་དང་བྱག་སྦེ་སྲུང་སྐྱོབ་ཀྱི་སྟབས་མ་བདེཝ་ལེ་ཤ་ཐོནམ་མས། དམངས་གསར་འབངས་ལུ་ཀིཌ་ནེ་པིང་ག་དེ་སྦེ་ཐོནམ་སྨོ་གོ་ལགས། ད་འདི་གིས་སེམས་ཚིག་སྟེ་སྦེ་ཚ་གྱང་ལངམ་ལངམ་ས་ར་ཨིན་ལགས། ཏེ་དམག་མི་ག་གིས་ཕྱག་ཞུ་ནི་ལགས། And who's going to become our future traders? Who's going to become our future mathematicians or engineers? Who's going to build our hydropower projects? Who's going to build our roads and our schools? All I see is, I look at the numbers and I only see 200,000 max. 200,000 དེ་ཅིག་མས་ལགས། ད་ཨ་ནི་འབདཝ་ད། Remember, we have to make sure that these children get the best education, sir. And they are well equipped when they leave school. ཏེ་ཨ་ནི་ཚུ་སློབ་དཔོན་ཚུ་གི་འགན་ཁག་ཨིན་པས་ལགས། ཏེ་མ་པ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་ཕྱག་ལཱ་མཛད་མི་ཚུ་གནམ་མེད་ས་མེད་ལེགས་ཤོམ་མས་ལགས། ཏེ་དཔེ་ག་ཏེ་བལྟ་མ་དགོ་པས། ཨ་རྟག་ར་སླབ་ཨིན། ང་ར་སྦེ་བཞག་པ་ཅིན་ང་ཏེ་ང་ཆུང་ཀུ་སྦེ་སྡོདཔ་ད་འབྲུག་རྒྱལ་བཞི་པ་གིས་ང་རའི་ཡབ་ཀྱིས་བཀའ་གནང་སྟེ་སྦེ་ད་ང་བཅས་སློབ་དཔོན་གྲུབ་ཚུ་ག་ར་ནཱ་ར་འདུག་ལགས། གོ་ཁ་ལས་ར་ངོ་ཤེས། ད་འདི་ལོ་ཡང་རྒས་ཏེ། དེ་འབདཝ་ད་ང་ཆུང་ཀུ་སྒང་ལས་ར་འབྲུག་ཆོས་ལས་ར་འགོ་བཟུང་ABCD ཀ་ཁ་ག་ང་ག་ར་ང་བཅས་ར་ནཱ་སློབ་དཔོན་ཚུ་ལས་སྦྱང་སྦྱངམ་ཨིན་ཟེར། ཆུང་ཀུ་སྒང་ལས་ར། ཏེ་ང་ར་ཏེ་ང་ཡབ་ཀྱིས་གསུང་ནི་ཡོད་པ་ལགས། Very important for future leaders of Bhutan to be Bhutanese. དེ་མེན་ཆུང་ཀུ་སྒང་ལས་ར་ཕར་ཕྱི་རྒྱལ་ཁབ་འགྱོ་ཕྱི་གི་མི་དང་གཅིག་ཁར་འབྲེལ་བ་འཐབ་པ་ཅིན་མཐའ་མཇུག་ལུ་ཡོན་ཏན་རྒྱ་ཆེ་ས་ག་དེ་སྦེ་ཐོབ་རུང་ར་ལོག་རང་གི་གཡུས་ཁར་ལྷོད་པའི་སྒང་ལས་རང་གི་མི་དང་གཅིག་ཁར་ཁ་སླབ་མ་ཚུགས། རང་གི་མི་དང་གཅིག་ཁར་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཚུ་ཧ་མ་གོ། རང་གི་ལམ་ལུགས་སྲོལ་ཚུ་མ་ཤེས་པ་ཅིན་ཏེ་དེ་བྱེད་མིན་འདུག་ལགས། ཏེ་ཨ་ནི་འབད་ནི་དེ་གིས་ང་ར་ཡབ་ཀྱིས་དེ་སྒང་ལས་ར་གསུང་ནི་ཡོད་ལགས། ང་བཅས་ཀྱི་ཨ་ལུ་བུ་ཚུ་དཔེ་ཆ་འདི་ནཱ་ར་སྟོན་དགོ་པས་ཟེར། ཏེ་ཨ་ནི་འབད་ནི་དེ་གིས་ང་ར་ཡབ་ཀྱི་བཀའ་དྲིན་ལས་སྦེ་ཆུང་ཀུ་སྒང་ལས། I could have been sent to England, I could have been sent to US, India, anywhere. ང་ར་ཡབ་ཀྱི་བཀའ་དྲིན་ལས་སྦེ་ཆུང་ཀུ་སྒང་ལས་ང་ནཱ་ལུ་དཔེ་ཆ་སྟོན་གནང་། What I'm trying to say is that no matter what happened, ལུང་བསྟན་ཟམ་པ་ལས་ཀླཱསི་པི་པི་ལས་འགོ་བཙུགས་མི་དེ་གིས་དབྱངས་ཅན་ཕུག་ཀླཱསི་12ཚུན་ཚོད་བལྟ་སྦེ། ཏེ་ཀླཱསི་12འདི་དབྱངས་ཅན་ཕུག་ལས་བལྟ་ཚར་བའི་སྒང་ལས་ཏེ་དེ་སྒང་ཕར་ཨ་མེ་རི་ཀ་ལུ་འགྱོ་ཨིང་ལེནཌ་ལུ་འགྱོ་ཨིན་ཌི་ཡ་ལུ་འགྱོ། ཏེ་ཨ་ནི་བཟུམ་གྱི་གཞུང་ཞབས་ཀྱི་བཀའ་དྲིན་ལས་སྦེ་དཔེ་ཆ་ལྟ་ནི་གི་གོ་སྐབས་བཟངམ་ཐོབ་ཅི་ལགས། ང་ག་ཏེ་ར་འགྱོ་སྟེ་ར་འབད་རུང་ང་སྟབས་མ་བདེཝ་ཐོན་ར་མ་ཐོན་ཟེར། I never felt unprepared to study abroad. So ཨ་ནི་འབད་ནི་དེ་གིས་ད་སློབ་དཔོན་ལས་སློབ་དཔོན་ད་སྟོན་ཐངས་ཀྱི་ཁྱད་པར་ཅིག་མ་གཏོགས་ང་བཅས་ར་ནཱ་སློབ་གྲྭ་ནང་ལུ་ཐོབ་མི་གི་ཡོན་ཏན་འདི་ལེགས་ཤོམ་འདུག་ཟེར། I can stand guarantee for what is being taught in our classrooms because I am the very product of our schools, of our teachers. ད་སློབ་དཔོན་གཅིག་དང་གཉིས་ཀྱི་བར་ན་ལུ་སྟོན་ཐངས་ཀྱི་ཁྱད་པར་ཅིག་ཐོན་འོང་ལགས། ཨ་ལུ་གཅིག་དང་གཉིས་ཀྱི་བར་ན་ལུ་ཁོང་ར་གི་ཡོན་ཏན་ལུ་དང་དོད་བསྐྱེད་ཐངས་ཀྱི་ཁྱད་པར་ཅིག་ཐོན་འོང་ལགས། མཐའ་མཇུག་ལུ་ང་བཅས་ར་གི་ནཱ་སློབ་གྲྭ་ནང་ལུ་སྟོན་མི་གི་ཆོས་ཡོན་ཏན་ཐོབ་མི་འདི་དེ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར། ཏེ་ཨ་ནི་འདི་ང་ཁྱེད་ལུ་ཚར་གཅིག་སླབ་ར་སླབ་དགོ་པས་ཟེར་མནོཝ་མས་ཟེར། དེ་མེན་ལ་ལུ་ཅིག་གིས་ཕར་རོགས་ཕར་སིང་ག་པོར་ལུ་ག་དེ་སྦེ་འོང་ག། ཀེ་ན་ཌ་ལུ་ག་དེ་སྦེ་འོང་ག། ཡུ་ཨེསི་ལས་ཕར་ག་དེ་སྦེ་འོང་ག། ང་བཅས་ནཱ་ལུ་ཏེ་དཔེ་ཆ་སྟོན་མི་ཚུ་ཏེ་ད་ཕར་གཞན་དང་ཕྱད་པ་ཅིན་ང་བཅས་ནཱ་ལུ་ལེགས་ཤོམ་ཅིག་མི་འོང་སྨོ་ཟེར། དེ་སྦེ་དོགས་པ་འདི་མ་ཏོག་པོ་ལས་ར་སངས་ནི་མི་འོང་ཟེར། ང་བཅས་ནཱ་ལུ་སྟོན་མི་འདི་གནམ་མེད་ས་མེད་གཞན་དང་དབྱེ་བ་ག་ནི་ཡང་མིན་འདུག་ལགས། ལེགས་ཤོམ་འདུག་ཟེར། ཏེ་གཞན་ ང་ཚར་ཅིག་ཡར་བཀྲ་ཤིས་ཆོས་རྫོང་ནང་སྡོདཔ་ད་ཕྱི་གླིངཔ་ཚུ་གིས་ང་ལུ་དྲིཝ་མས་ལགས། Your Majesty, you're a young man, young king. What do you think is the most important objective of Bhutans? What do you see as being the most important for your country and for your futures? ཏེ་ཁོང་ར་ཕྱི་གླིངཔ་ཚུ་གིས་འདི་མནོཝ་མས་ལགས། ཏེ་ང་རའི་ཁ་ཐུག་ལས་ཌེ་མོ་ཀ་རེ་སི་འོང་ཟེར། ཡང་ཅིན་གུཌ་གོ་ཝར་ནེནསི། ཡང་ཅིན་ཨི་ཀོ་ནོ་མི་ཟེར། ཏེ་ང་དེ་ཚུ་མ་པ་ལས་སླབ་པའི་ཅོག་མེད་ཟེར། ཕྱི་གླིངཔ་ཚུ་ཡུན་རིང་ཡུན་རིང་ཅིག visiting foreign dignitaries, ministers, ambassadors. ཡ་བཀྲ་ཤིས་ཆོས་རྫོང་ལུ་ང་གདོང་ཁར་རྐྱབ་སྟེ་སྦེ་ཁྱེད་ལ་ལུ་ཅིག་ཀུན་གསལ་ནང་བལྟ་བི་བི་ཨེསི་ནང་མཐོངམ་ད་ཁྱེད་ར་མནོ་དོ་འོང་ཟེར། I wonder what must be being discussed at that level ཟེར། གསུང་གྲོས་ག་ཅི་གནང་དོ་འོང་ག་སྨོ་ཟེར། ཏེ་ཨ་ནི་སྒང་ལུ་ཕྱི་གླིངཔ་ཚུ་གིས་ཨ་རྟག་ར་དྲི་བ་འདི་གཅིག་སྦེ་ར་བཀོདཔ་མས། What do you see as being important over the next 10 to 15 years for Bhutan? And I know that they expect democracy, GNH, good governance, economy, so on and so forth. ང་འདི་ག་ཅི་སླབ་པའི་ཅོག་མེད་ཟེར། ང་ཁོང་ལུ་སླབ་པས་ལགས། There's only one thing that we have to achieve. One thing that I feel is very important for Bhutan, and that's education. ང་བཅས་ར་ཨ་ལུ་བུ་ཚུ་ལུ་ཆོས་ཡོན་ཏན་ལེགས་ཤོམ་སྦེ་བྱིན་ནི་འདི། རྒྱལ་ཁབ་ནང་ལུ་ཕྱག་ལཱ་ག་ཅི་མཛད་རུང་ཨ་ལུ་ཚུ་ལུ་ཆོས་ཡོན་ཏན་འདི་ལེགས་ཤོམ་སྦེ་གནང་ད་པ་ཅིན་ཏེ་ཚ་གྱང་མེད་ཟེར། ཕུ་ལུ་གནམ་མེད་ས་མེད་བརྟན་ཏོག་ཏོ་སྦེ་འགྱོ། ང་བཅས་ར་ཕྱག་ལཱ་ག་ཅི་ར་མཛད་རུང་གྲུབ་འབྲས་འདི་རེ་བ་ལས་ལྷག་སྟེ་སྦེ་ཐོན་འོང་ལགས། ད་ཨ་ནི་འབདཝ་ད་ཏེ་ད་རིས་ང་ར་ནཱ་འོང་བློན་པོ་མཁའ་འགྲོ་བློན་པོ་ཐ་གུར་ཏེ་ང་བཅས་ར་གི་ནཱ་སློབ་དཔོན་གཙོ་འཛིན་ཏེ་ག་ར་ནཱ་གཅིག་ཁར་འཛོམས། ཏེ་ཁྱེད་ཀྱི་མི་ཚེ་འདི་ནང་ལུ་ཏེ་ད་རིས་ཏེ་དགའ་སྟོན་སྦོམ་ཅིག་ཨིན་པས་ལགས། ཏེ་ང་ར་ར་ནཱ་འོང་ཏེ་ང་ར་སེམས་ཁར་ཡོད་མི་ཏེ་ཁྱེད་ལུ་སྒྲུང་འདྲ་ཅིག་སླབ་ཚུགས་འདི་གིས་ཏེ་ང་ར་བསམ་རྫོགསཔ་མ་ཚད་ཏེ་བཀྲ་ཤིས་བདེ་ལེགས་དང་གཅིག་ཁར་ཏེ་ད་ལས་ཕར་འབད་རུང་ར་རྒེད་འོག་རྫོང་ཁག་ཁྲོམ་གཡུས་སྒོ་ག་ཏེ་ར་འབད་རུང་ད་རིས་བཟུམ་སྦེ་ར་ལོ་གཅིག་ལོ་གཅིག་ང་བཅས་ཕྱད་བཅུག་ཟེར་གྱི་རེ་བ་དང་སྨོན་ལམ་ཡོད་ཟེར། ཏེ་བཀྲ་ཤིས་བདེ་ལེགས་ཡོད་མས་ལགས།